གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོང་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་དེ་ཉིད་ཀྱི་མཛད་རྣམ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་གྲས་ལས་ད་ལྟོ་ཚུན་ཚོད་ཀྱི་རིང་ལུ་ཡང་མཛད་རྣམ་བདུན་གྱི་རིང་ལུ་དེ་ནཱ་བུ་ལུ་ཕུལ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་མཛད་རྣམ་བརྒྱད་པ་དེ་ཨིན་ཟེར་ཞུ་ནི་ཨིན་ལགས། ད་མཛད་རྣམ་བརྒྱད་པ་དེ་ག་ཅི་སྨོ་ཟེར་ཞུ་བ་ཅིན་གཞོན་ནུ་དོན་གྲུབ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བའི་གི་མཛད་རྣམ་གྱི་སྐོར་དེ་མར་ཞུ་ནི་ཨིན་ཟེར་ཞུ་དོ་ལགས། ད་ནཱ་བུ་ལུ་ཅིག་ཞུ་བ་ཅིན་ད་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་དེ་ང་བཅས་ནང་པ་སངས་རྒྱས་པ་ལུ་མཚོན་པ་ཅིན་དེ་གནམ་མེད་ས་མེད་ཀྱི་གལ་ཆེན་པོ་ཁག་ཆེ་ཏོག་ཏོ་ཅིག་ཨིན་པ་ལུ་བརྟེན་ཏེ་དེ་ནཱ་བུ་གིས་གཟིགས་པའི་གི་མཐའ་མ་ལུ་རང་གིས་གཟིགས་པའི་གི་མཐའ་མ་ལུ་དེ་རང་རྐྱངམ་གཅིག་གིས་ཧ་གོ་རང་རྐྱངམ་གཅིག་གིས་སེམས་གཏིང་གི་བཞག་ནི་མེད་པར་འབད་ཞིནམ་ན་གཞན་ཕན་གྱི་བསམ་པ་ཀུན་ནས་སློང་ཞིནམ་ན་སྦེ་ད་གཞན་དང་གཞན་ལུ་ཡང་དེ་ད་བཀྲམ་སྤེལ་དེ་ཚུ་དེ་མཛད་གནང་བ་ཅིན་རང་ལུ་ཡང་ཕན་ཐོགས་ལ་ད་གཞན་ལུ་ཡང་ཕན་ཐོགས་ནི་གི་རེ་བ་ཡོད། དེ་ང་གིས་ཞུ་དོ་མི་དེ་ཡང་ང་ར་གིས་ཤེས་མི་དེ་ང་ར་དང་གཅིག་ཁར་རྐྱངམ་གཅིག་སྦེ་བཞག་ནི་མེན་པར་ང་བཅས་འབྲུག་པའི་མི་སེར་ག་ར་ལུ་ང་གིས་ཤེས་མི་ཅིག་ནཱ་བུ་ལུ་ཕུལ་ཞིནམ་ན་སྦེ་རང་དང་གཞན་གཉིས་ཆ་ལུ་ཕན་ཐོགས་པ་ཅིན་ཟེར་བའི་མནོ་བསམ་ཕན་སེམས་ཅིག་གི་ཐོག་ལས་ཞུཝ་ཨིན་པ་ལུ་བརྟེན་ཏེ་དེ་ནཱ་བུ་གིས་གསན་ཞིནམ་ལས་ད་གཞན་དང་གཞན་ལུ་བཀྲམ་སྤེལ་མཛད་གནང་བ་ཅིན་དེ་ལེགས་ཤོམ་འོང་ནི་མས་ཟེར་དེ་དང་པ་ར་རེ་བའི་གི་ཚུལ་གྱིས་ཞུ་དོ་ཟེར་ཞུ་ནི་ཨིན་ལགས། ད་ཁྱིམ་ནས་ཁྱིམ་མེད་པར་ད་རབ་ཏུ་བྱུང་བའི་གི་མཛད་རྣམ་གྱི་སྐོར་དེ་མར་ཞུ་གེ། དེ་ཡང་གཞོན་ནུ་དོན་ཐམས་ཅད་གྲུབ་པ་ཟེར་གཞོན་ནུ་དོན་གྲུབ་ཟེར། ད་གཞོན་ནུ་དོན་གྲུབ་དེ་བཙུན་མོ་གྲགས་འཛིན་མ་ཁབ་ཏུ་བཞེས་ནས་དགུང་ལོ་29གི་རིང་ལུ་ད་ཕོ་བྲང་ནང་ལུ་བཞུགས། རྒྱལ་སྲིད་སྐྱོང་། དེ་ལས་ད་གཉེན་དང་གྲོགས་སྐྱོང་། དེ་ད་བུ་གྲགས་འཛིན་མ་ག་ཅི་ལོ་བུ་སྒྲ་གཅན་འཛིན་སྲས་སྒྲ་གཅན་འཛིན་ཅིག་འཁྲུངས། དེ་ཨ་ནེ་སྦེ་བཞུགས་པའི་གི་སྐབས་སུ་ད་ང་གིས་ངེས་པར་དུ་ཁྱིམ་ནས་ཁྱིམ་མེད་པར་རབ་ཏུ་མ་བྱུང་འགྲོ་བཟུམ་ཅིག་འབད་བ་ཅིན་དེ་ད་སེམས་ཅན་ཐམས་ཅད་ཐར་པ་ལུ་ཡང་བཀོད་ཐུབ་པའི་གི་ད་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་བདུད་རྩི་ཟེར་ནི་འདྲ་གོ་འཕང་ཟེར་ནི་འདྲ་ད་མི་ཐོབ་ནི་ཨིན་པས། དེ་སྦེ་ཨིན་པ་ཅིན་ད་ང་གིས་སེམས་ཅན་རང་དང་གཞན་ག་ལུ་ཡང་ཕན་མི་ཐོགས་ནི་ཨིན་པས་ཟེར་ཐུགས་བཞེད་གནང་སྟེ་གི་སྦེ་བཞུགས་ནུག། ཨ་ནེ་སྦེ་ཐུགས་བཞེད་གནང་བའི་སྐབས་སུ་ད་ཕོ་བྲང་འདི་ཟེར་ནི་འདྲ་རྒྱལ་ཁབ་འདི་ནང་གི་དེ་ཁོ་ར་གི་ཡབ་རྒྱལ་པོ་ཟས་གཙང་དང་དེ་ལས་ཡབ་ཟས་གཙང་གི་བཙུན་མོ་སྐྱེ་དགུའི་བདག་མོ་ལ་སོགས་པ། དེ་བཟུམ་སྦེ་གཞོན་ནུ་དོན་གྲུབ་ཁོ་ར་གི་བཙུན་མོ་གྲགས་འཛིན་མ། དེ་ལས་རྒྱལ་ཁབ་དེ་ནང་གི་མི་སེར་ཐམས་ཅད་ཀྱིས་ད་གཞོན་ནུ་དོན་གྲུབ་ཕོ་བྲང་ནང་ལུ་བཞུགས་ཞིནམ་ན་རྒྱལ་སྲིད་སྐྱོང་ནི་གི་དོན་ལུ་སྦེ་ད་དུས་ཨ་རྟག་ར་ད་གཞོན་ནུ་དོན་གྲུབ་ཐུགས་དགྱེས་བཅུག་ནི་གི་དོན་ལུ་གླུ་དང་གར་ལྟད་མོ་ལ་སོགས་པ་རྣམ་པ་སྣ་ཚོགས་ཅིག་གི་ཐོག་ལས་བྲོ་འཁྲབ་སྟེ་གི་སྦེ་ཏེ་དེ་སྦེ་དགའ་སྟོན་དུས་སྟོན་དེ་ཚུ་ད་རྩི་དང་རྩི་བཞིན་པ་ཟེར་ནི་འདྲ་ད་ཕུལ་དང་ཕུལ་བཞིན་པ་སྦེ་དེ་སྦེ་བཞུགས་ནུག། ད་ཨ་ནི་བཟུམ་གྱི་རིགས་ཀྱི་ག་དེམ་ཅིག་ཕུལ་ཏེ་གི་འབད་ས་ཅི་རུང་ད་གཞོན་ནུ་དོན་གྲུབ་ད་དུས་ཨ་རྟག་ར་དེ་ད་སྐྱེ་བ་རྒ་བ་ན་བ་འཆི་བ་ཟེར་སྐྱེ་རྒ་ན་འཆི་གི་སྡུག་བསྔལ་ཙམ་ཅིག་ལུ་ད་ཐུགས་རྗེ་ཡང་ནས་ཡང་དུ་གི་སྦེ་དེ་གནང་སྟེ་གི་བཞུགས། དེའི་སྐབས་སུ་ད་ང་གིས་སེམས་ཅན་ཐམས་ཅད་སྡུག་བསྔལ་རྒྱུ་དང་བཅས་པ་ལས་ཐར་པའི་ཐོབ་པའི་གི་ཐབས་ག་དེ་སྦེ་ཐོབ་ཚུགས་ག་ཟེར། སེམས་ཅན་ཐམས་ཅད་སྡུག་བསྔལ་ནས་ཐར་ཐབས་དང་རྟག་པའི་བདེ་བ་ལ་འགོད་པའི་གི་ཐབས་ཁོ་ན་ཐབས་རྐྱང་རྐྱང་ལུ་དེ་ད་དགོངས་པ་བཞེས་ཏེ་གི་སྦེ་དེ་དེ་སྦེ་བཞུགས་དོ་མས། དེ་ཨ་ནེ་སྦེ་དགོངས་པ་བཞེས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 ་ཚར་གཅིག་འབདཝ་ད་ད་ཉིནམ་གཅིག་འབདཝ་ད་ལུ་དེ་རྒྱལ་པོ་གཞོན་ནུ་དོན་གྲུབ་ཀྱིས་ཁོ་ར་གི་ཆུང་དུས་ཀྱི་ཆ་རོགས་ད་འདུན་པ་ཟེར་མི་ཅིག་ཡོད་ཟེར་ཞུ་བ་སྨོ། ད་ཁོ་ར་གི་ཆ་རོགས་འདུན་པ་འདི་ལུ་ཡང་བཀའ་གནང་ནུག། ཡ་འདུན་པ། ད་ང་ཁྱིམ་ནས་ཁྱིམ་མེད་པར་མངོན་པར་འབྱུང་ནི་ཨིན། ད་ཁྱོད་ཀྱིས་ཚེས་15་གི་ནུབ་མོ་རྟ་ལྔ་ལྡན་ཟེར་མི་དེ་ཁྲིད་ཞིནམ་ལས་ད་ང་དང་གཅིག་ཁར་ལུ་འགྱོ་དགོ་ཟེར་ང་སྡོད་སར་ཤོག་མས་ཟེར། ཏེ་དེ་སྦེ་གསུངས། དེ་སྦེ་གསུངས་པའི་སྐབས་སུ་འདུན་པ་གིས་ག་ཅི་ཞུ་ནུག་ཟེར་བ་ཅིན། ཏེ་ད་ཁྱོད་ཀྱིས་དེ་སྦེ་མ་མཛད་ཟེར། དེ་ནང་ལུ་བཞུགས་ནི་ཡོདཔ་ཅིག་མཛད་གནང་ཟེར། ཞུ་བའི་གི་ལན་ལུ་གཞོན་ནུ་དོན་གྲུབ་ག་ཅི་གསུངས་ནུག་ཟེར་བ་ཅིན། ད་ང་ནི་ཐར་པའི་གི་ལམ་ཚུ་མགྱོགས་པ་མགྱོགས་པ་སྦེ་མངོན་པར་རྫོགས་པའི་སངས་རྒྱས། སེམས་ཅན་དེ་ཚུ་ལུ་ཡང་ཕན་ཐོགས་པའི་གི་ལཱ་ཅིག་འབད་ནི། དེ་གི་ཆེད་དུ་ལུ་ང་འགྱོ་ནི། ད་ཁྱོད་ཀྱིས་འབད་དེ་གི་འབད་ས་ཅི་རུང་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་གིས་ག་ཅི་ར་སླབ་དེ་གི་འབད་ས་ཅི་རུང་ཁྱོད་ཀྱིས་ཀྲིག་ཀྲི་སྦེ་འབད། ད་རིས་འབད་དེ་གི་འབད་ས་ཅི་རུང་ད་ང་ཐར་པའི་གི་ལམ་འཚོལ་ནི་དེ་ལུ་ཁྱོད་ཀྱིས་བར་ཆད་འབད་ནི་མེདཔ་འབད་ཞིནམ་ལས་ཏེ་ང་གིས་སླབ་མི་དེ་ལུ་ཉན་དགོ་ཟེར། ད་ཨ་ནེ་སྦེ་གསུངས་པའི་ད་ལུ་འདུན་པ་ཆ་རོགས་དེ་ཆ་རོགས་འདུན་པ་དེ་ད་སེམས་ཀྱི་ནང་ན་ལུ་སྐྱོ་དེ་གི་འབད་ས་ཅི་རུང་འབད་ཐབས་ག་ཅི་མེདཔ་འབད་ཞིནམ་ལས་ཏེ་གཞོན་ནུ་དོན་གྲུབ་ཀྱིས་གསུངས་མི་དེ་ལུ་བཏུབ་ཟེར་ཏེ་ལན་ཞུ་ཞིནམ་ལས་ད་ཚེས་15་གི་ཕྱི་རུ་ཏེ་གཞོན་ནུ་དོན་གྲུབ་བཞུགས་ས་ལུ་ཏེ་དེ་སྦེ་ད་ལྔ་ལྡན་དེ་ཁྲིད་ཞིནམ་ལས་དེ་སྦེ་བཅར་ནུག་ཟེར་ཞུ་ནི་ལགས། དེ་ལས་ད་ཚེས་15་གི་ཟླ་བ་དང་པའི་གི་ཚེས་15་གི་ནུབ་ཕྱེད་ཡོལ་ཙམ་ཅིག་ལུ་ད་ཕལ་སྐད་བཟུམ་ཅིག་འབད་བ་ཅིན་ད་མགྱོགས་འགྱོ་ནི་སྦེ། ད་འགྱོ་ནི་གི་ད་གྲ་སྒྲིག་ཚུད་པའི་སྐབས་སུ་ལུ་ག་ཅི་དགོངས་གཞི་ཞུ་ཡི་ནུག་ཟེར་བ་ཅིན། ད་ང་གིས་མ་འགྱོ་བའི་ཧེ་མ་ལུ་ང་རའི་གི་ཡབ་རྒྱལ་པོ་གི་ཞབས་ལུ་ཡང་དབུ་གཏུགས་ཞིནམ་ལས་ཕྱག་ཅིག་མ་འཚལ་རོགས་བཟུམ་ཅིག་འབད་བ་ཅིན། ད་ང་གིས་ཕྱག་འཚལ་མི་དེ་ལྷ་དང་མི་རྣམས་ཀྱིས་ཤེས་ཀྱང་རུང་མ་ཤེས་ཀྱང་རུང་གང་ལྟར་འཇིག་རྟེན་པའི་གི་ཆོས་དང་འགལ་བ་འབད་ནི་ཨིན་པས། འགལ་བ་འགྱོ་ནི་ཨིན་པས། འཇིག་རྟེན་པའི་གི་ཆོས་དང་འགལ་བ་འགྱོ་བ་ཅིན་ང་གི་ཆོས་ཡང་ཆོས་མ་ཡིན་པ་ཆགས་ནི་གི་ཉེན་ཁ་འདུག། དེ་འབད་ནི་དེ་ང་མ་འགྱོ་ཧེ་མ་ལུ་ངེས་པར་དུ་ཏེ་ཞབས་རྒྱལ་པོ་གི་ཞབས་ལུ་ཡང་ཕྱག་འཚལ་དགོ་པས་ཟེར་ཐུགས་བཞེད་གནང་། དེ་བཟུམ་སྦེ་ད་ང་གིས་ང་རའི་གི་ཨམ་སྲུ་གྲགས་འཛིན་མ་དང་སྲས་སྒྲ་གཅན་འཛིན་གཉིས་ལུ་ཡང་ད་བརྩེ་བའི་གི་མིག་བྱམས་པའི་མིག་གིས་ལན་ཅིག་མ་བལྟ་རོགས་བཟུམ་ཅིག་འབད་བ་ཅིན་འདི་ཡང་འཇིག་རྟེན་གྱི་ཆོས་དང་འགལ་བ་འགྱོ་ནི་ཨིན་པས། དེ་འབད་ནི་དེ་གིས་ཏེ་ངེས་པར་དུ་བྱམས་པའི་མིག་གིས་ལན་ཅིག་བལྟ་དགོ་པས་ཟེར་ཐུགས་བཞེད་གནང་། ད་ཕར་འགྱོ་ནི་གི་དུས་ཚོད་ཁར་ལྷོདཔ་ད་ལུ་དེ་ལས་ཡབ་བཞུགས་སའི་གི་གཟིམ་ཁང་ནང་ལུ་གོ་ལེ་སྦེ་ད་ཕར་བྱོན་པའི་སྐབས་སུ་ལྷ་དང་ལྷ་མོ་དེ་ཚུ་གིས་ཏེ་ད་ཡབ་ཟས་གཙང་དེ་གཉིད་ལས་ཡང་སད་མ་བཅུག་ནི་གི་ཆ་རོགས་འབད་ཞིནམ་ལས་དེ་ལས་གཞོན་ནུ་དོན་གྲུབ་ཀྱིས་ཏེ་རྒྱལ་པོ་གི་ཞབས་ལུ་ཡང་ཕྱག་འཚལ། དེ་ལས་གྲགས་འཛིན་མ་དང་སྲས་སྒྲ་གཅན་འཛིན་ལུ་ཡང་བྱམས་པའི་མིག་གིས་ལན་ཅིག་བལྟ། དེའི་སྐབས་སུ་གཞོན་ནུ་དོན་གྲུབ་ཀྱིས་ཐུགས་ཀྱི་དམ་བཅའ་ག་ཅི་བཞེས་གནང་ཡི་ཟེར་ཞུ་བ་ཅིན། ད་ང་གིས་བླ་ན་མེད་པའི་བྱང་ཆུབ་ཀྱི་དོན་དུ་གཉེར་ནས་ང་མངོན་པར་རྫོགས་པའི་སངས་རྒྱས་རོགས་བཟུམ་ཅིག་འབད་བ་ཅིན་ཏེ་ང་གིས་ཡབ་ཁྱོད་ལུ་ཆོས་ཀྱི་བདུད་རྩི་གི་སྙིང་པོ་དེ་བགོ་བཤའ་རྐྱབ་སྟེ་གི་ངེས་པར་དུ་ཕུལ་ཆོག་ཟེར་ཕུལ་ནི་ཟེར་ཏེ་ཐུགས་ཀྱི་དམ་བཅའ་ད་དེ་སྦེ་མཛད་གནང་། དེ་བཟུམ་སྦེ་གི་ཏེ་ང་རའི་གི་ཨམ་སྲུ་གྲགས་འཛིན་མ་དང་སྲས་སྒྲ་གཅན་འཛིན་ཁྱོད་གཉིས་ལུ་ཡང་ཏེ་ང་གིས་ད་བྱང་ཆུབ་ཀྱི་དོན་དུ་གཉེར་ནས་ང་སངས་རྒྱས་ད་རོགས་བཟུམ་ཅིག་འབད་བ་ཅིན་ཆོས་ཀྱི་བདུད་རྩི་གི་སྙིང་པོ་དེ་ཁྱོད་གཉིས་ལུ་ཡང་ང་གིས་ངེས་པར་དུ་བགོ་བཤའ་རྐྱབ་སྟེ་གི་ཕུལ་ཆོག་ཟེར་ཐུགས་ཀྱི་དམ་བཅའ་ད་དེ་སྦེ་གནང་ཞིནམ་ལས་དེ་ལས་ད་ཕོ་བྲང་ནང་ལས་ཐོན་ཞིནམ་ལས་ཏེ་འདུན་པ་གིས་ཆ་རོགས་འདུན་པ་གིས་རྟ་ལྔ་ལྡན་དེ་ཁྲིད། དེ་ལས་གཞོན་ནུ་དོན་གྲུབ་རྟ་ལྔ་ལྡན་གྱི་ཐོག་ཁ་ལུ་ཆིབས་སྦེ་ཏེ་ཕོ་བྲང་ལས་སྦེ་དེ་ལས་ཕར་ཕྱི་རུ་ཏེ་དཔག་ཚད་བརྒྱ་ཡི་རིང་ལུ་ཡར་ཕེབས། ཏེ་ཕེབས་ཞིནམ་ལས་དེ་ལས་ད་དཔག་ཚད་བརྒྱ་ཡི་རིང་ལུ་ཕར་དུམ་གྲ་ཅིག་མར་བཞུགས་ཞིནམ་ལས་དེ་ལས་ཁོ་ར་གི་གཙུག་རྒྱན་ད་ཧེ་མ་རྒྱལཔོ་དེ་ཚུ་གིས་བཞེས་ནི་ཡོདཔ་དེ་སྨོ་གཙུག་རྒྱན་ཟེར། ད་ཨ་ནི་བཟུམ་ཨ་ནི་གི་གཙུག་རྒྱན་དེ་མར་ཕུད་ཞིནམ་ལས་ད་འདུན་པའི་གི་ཕར་ལག་པ་ལུ་གནང་། ཆ་རོགས་འདུན་པའི་གི་ལག་པ་ལུ་གནང་ཞིནམ་ལས་ད་ག་ཅི་གསུངས་ཡི་ཟེར་བ་ཅིན་འདུན་པ། ཨ་ནི་གཙུག་རྒྱན་དེ་ཁྱོད་ཀྱིས་ངའི་ཡབ་རྒྱལ་པོ་གི་ཞབས་ཀྱི་དྲུང་དུ་བཞག་ཞིནམ་ལས་ད་ཡབ་ལུ་ཡང་ག་ཅི་ཞུ་དགོ་ཟེར་བ་ཅིན། གཞོན་ནུ་དོན་གྲུབ་ཀྱིས་དཀའ་ཐུབ་ཀྱི་ནགས་ཚལ་གྱི་ནང་ན་ལས་མར་ཕྱག་འཚལ་བའི་གི་ཚུལ་ཅིག་ཨིན་ཟེར་ཨ་ནི་སྦེ་ཞུ་དེས་ཟེར། ཏེ་ད་རྒྱལ་པོ་ཟས་གཙང་ལུ་ཡང་ཁྱོད་ཀྱིས་ངེས་པར་དུ་ཞུ་གནང་ཟེར་དེ་སྦེ་ཞུ། ད་ཨ་ནི་སྦེ་ཞུ་ཞིནམ་ལས་དེ་ལས་འདུན་པ་སེམས་པ་སྐྱོ་གི་སྐྱོ་གི་སེམས་པ་སྐྱོ་ཡི་སྐྱོ་ཡི་མིག་ལས་མིག་ཆུ་བཏང་། བློ་སླབ་མ་ཚུགས་པར་ག་དེ་གི་སྦེ་ད་རྟ་ལྔ་ལྡན་དེ་ཁྲིད་ཞིནམ་ལས་ཏེ་ཁོ་ར་རྒྱལ་པོ་རྒྱལ་ཁབ་སེར་སྐྱ་གྲོང་ལུ་ཡང་ཏེ་ལོག་སྟེ་གི་སྦེ་ཏེ་དེ་སྦེ་སོང་། དེ་ལས་གཞོན་ནུ་དོན་གྲུབ་དེ་དཀའ་ཐུབ་ཀྱི་ནགས་ཚལ་གྱི་ནང་ན་ལུ་ཏེ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་སྟེ་གི་སྦེ་ཏེ་དེ་སྦེ་ཕེབས་གནང་ནུག་ཟེར་ཞུ་ནི་ཨིན་ལགས། དེ་ཚུ་ག་ར་སེམས་ཅན་ཐམས་ཅད་ཀྱི་དོན་དུ་ཉག་གཅིག་ལུ་དགོངས་ཞིནམ་ལས་ཏེ་དེ་སྦེ་བྱོན་བྱོནམ་ཨིན་ཟེར་ཞུ་ནི་ཨིན་ལགས། ད་གཞོན་ནུ་དོན་ཐམས་ཅད་གྲུབ་པ་ཁྱིམ་ནས་ཁྱིམ་མེད་པར་མངོན་པར་རབ་ཏུ་བྱུང་བའི་མཛད་རྣམ་གྱི་སྐོར་ཏེ་དུམ་གྲ་ཅིག་ཞུ་བ་ཅིན་ཏེ་དེ་སྦེ་ཨིན་པས། ད་ཁྱིམ་ནས་ཁྱིམ་མེད་པར་མངོན་པར་རབ་ཏུ་བྱུང་ཞིནམ་ལས་དཀའ་ཐུབ་ཀྱི་ནགས་ཚལ་གྱི་ནང་ན་ལུ་དཀའ་བ་ག་དེ་སྦེ་སྤྱད་ཡི་ག་དེ་ཚུ་གི་སྐོར་དེ་ཏེ་དུམ་གྲ་ཤུལ་མ་ཞུ། གཟིགས་ཏེ་ར་བཞུགས་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ།